ཁ་འདི་བྲི་བའི་སྐབས་ལུ་དང་པ་ར་ཐིག་ལེ་ཁ་མར་ལྟ་ཕྲང་སྟེ་མར་ལྟ་བྲི་བཅུག་དགོ། མར་ལྟ་ཕྲང་བྲི་ནི། ཏོ་ལོག་སྟེ་ཕྲང་སྟེ་ཁ་ཡར་ལྟ་འབག་ནི་བྲི་ནི། ཡར་ཐིག་གུ་མ་ལྷོདཔ་ཅིག་ལས་དེ་ལས་ཕར་ཟུར་ཁ་ཁ་ཐུག་ཕྲང་སྟེ་བྲི་བཅུག་ནི། ཨ་ནི་ཁ་མར་ལྟ་བྲི་མི་དང་ཕར་ལྟ་བྲི་མི་འདྲན་འདྲ་གུ་དུམ་གྲ་ཅིག་ནཱ་འོང་ཞིནམ་ལས་དེ་ལས་ཟུར་ཁ་ཁ་ཐུག་གི་སེར་དྲགས་སྦེ་བྲི་བཅུག་ནི། དེ་ལས་དོ་རུང་ཁ་སེར་དྲགས་སྦེ་ཁ་མར་ལྟ་བྲི་ཞིནམ་ལས་ཨ་ནི་འདྲན་འདྲ་ལྷོདཔ་ཅིག་ལོག་སྟེ་ར་ཡར་ཐིག་ཁ་ཐུག་བྲི། ཁ་དོ་རུང་ཧ་ཅིག་བྲི་གེ། ཕྲང་སྟེ་མར་ལྟ་བྲི་འོང་ནི། ལོག་སྟེ་ཡར་ལྟ་ཁ་ཐུག་འབག་ནི། ཨ་ནི་ལྷོདཔ་ཅིག་ཨ་ནི་ལས་ཡར་མ་ལྷོདཔ་ཅིག་ལས་ཟུར་ཁ་ཁ་ཐུག་ཕྲང་སྟེ་བྲི་བཅུག་ནི། དོ་རུང་ལོག་ཨ་ཙི་ཙི་བྲི་ཞིནམ་ལས་སེར་དྲགས་སྦེ་ཁ་ཟུར་ཁ་ཁ་ཐུག་བྲི་ནི། སེར་དྲགས་སྦེ་ཁ་མར་ལྟ་བྲི་ཞིནམ་ལས་དེ་ལས་ཨ་ནི་ཁ་གི་སྐམ་དང་འདྲན་འདྲ་ལྷོདཔ་ཅིག་ད་ཡར་ལྟ་ལོག་སྟེ་བྲི་ནི། ཁ་དོ་རུང་ཧ་ཅིག་བྲི་གེ། ཐིག་གུ་ལས་ཕྲང་སྟེ་མར་ལྟ་བྲི་ནི། ལོག་སྟེ་ཡར་ལོག་འབག་ནི། ཟུར་ཁ་ཁ་ཐུག་ཕྲང་བྲི་ནི། དུམ་གྲ་ཅིག་ནཱ་ལོག་ཞིནམ་ལས་དེ་ལས་སེར་དྲགས་སྦེ་ཟུར་ཁ་ཁ་ཐུག་བྲི། སེར་དྲགས་སྦེ་ཁ་མར་ལྟ་བྲི་ཞིནམ་ལས་ལོག་སྟེ་ར་ཡར་ཐིག་ཁ་ཐུག་བྲི་ནི། དོ་རུང་ཧ་ཅིག་བྲི་གེ། ཕྲང་སྟེ་མར་ལྟ་བྲི། ལོག་སྟེ་ཡར་ལྟ་འབག་ནི། ཟུར་ཁ་ཁ་ཐུག་བྲི་ནི། ཨ་ཙི་ཙི་ནཱ་བྲི་ཞིནམ་ལས་དེ་ལས་སེར་དྲགས་སྦེ་ཁ་ཟུར་ཁ་ཐུག་བྲི་ནི། སེར་དྲགས་སྦེ་ཁ་མར་ལྟ་མར་བྲི་ཞིནམ་ལས་ལོག་སྟེ་ཡར་བྲི་ནི། ཁ། ཁ་ལས་རྒྱུ་ལེ་ཤ་ཡོད། ཨ་ནི་ནང་ལས་དཔེ་ཅིག་དང་པ་ཁ་གི་ཁ། ཁ་གི་ཁ། ཁ་གི་ཁམ། ཁ་མ་ཁམ། ཁ་གི་ཁའུ། ཁ་གི་ཁའུ། ཁ་གི་ཁབ། ཁ་གི་ཆེ།